ཡ་ལགས་སོ། ད་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་བྱ་རྟོགས་བརྗོད་སྡེ་སྲིད་ལྔ་པའི་གི་རྟོགས་བརྗོད་འཕྲོ་མཐུད། ད་སྡེ་སྲིད་ལྔ་པ་དགེ་འདུན་ཆོས་ཀྱི་རྟོགས་བརྗོད་འཕྲོ་མཐུད་དེ་ནང་ལུ་ཏེ་ཁོ་སྡེ་སྲིད་ཀྱི་ཁྲི་ལུ་བཞུགས་བཞུགས་པ་ར་ཏེ་ཐིམ་ཕུ་བཀྲ་ཤིས་ཆོས་རྫོང་དེ་མེ་མཆོད་ཐེངས་དང་པ་བཞེས་ཅི་ཟེར་མས་ལགས། ཏེ་1698གནམ་ལོ་ས་རྟ་གི་ལོ་ལུ་གདན་ས་བཀྲ་ཤིས་ཆོས་རྫོང་མེ་མཆོད་ཐེངས་དང་པ་དེ་ཨ་ནི་ཁར་བཞེས་བཞེསཔ་ཨིན་མས་ལགས། དུས་ཚོད་འབད་བ་ཅིན་1698ལུ་ཨིན་མས་ལགས། ཐིམ་ཕུ་བཀྲ་ཤིས་ཆོས་རྫོང་མེ་མཆོད་ཐེངས་དང་པ་དེ། རྫོང་གཞིས་དེ་ཧེ་མ་1641ལུ་ཏེ་ཐིམ་ཕུ་རྡོ་རྔོན་རྫོང་ཟེར་ཏེ་དཔལ་ལྡན་འབྲུག་པ་རིན་པོ་ཆེ་གི་ཏེ་ཕྱག་ལུ་ཚུད་ཞིནམ་ལས་ཚུར་བཀྲ་ཤིས་ཆོས་རྫོང་ལུ་བསྒྱུར་ཏེ་སྦེ་ཏེ་དེ་སྦེ་བཞེངས་གནང་སྟེ་ལོ་57དེ་ཅིག་གི་ནང་འཁོད་ལུ་ཏེ་དཔལ་ལྡན་འབྲུག་པ་རིན་པོ་ཆེ་དང་སྡེ་སྲིད་རིམ་པ་སྦེ་བྱོན་མི་སྡེ་སྲིད་གོང་མ་འདི་ཚུ་གི་ཡར་ལས་ལྟག་ལས་བྱོན་མི་སྡེ་སྲིད་དང་པ་གཉིས་པ་གསུམ་པ་བཞི་པ་ཚུན་ཚོད་ཀྱིས་ཏེ་སྒྲུབ་སྟེ་སྦེ་གནང་མི་གི་རྟེན་གསུམ་ཕྱག་མཛོད་འདི་ཚུ་ག་ར་ཏེ་སྡེ་སྲིད་ལྔ་པ་དགེ་འདུན་ཆོས་འཕེལ་གྱི་སྐབས་ལུ་ཏེ་ཐིམ་ཕུ་བཀྲ་ཤིས་ཆོས་རྫོང་མེ་མཆོད་དང་པ་བཞེས་པའི་གི་སྐབས་དེ་ལུ་ཨ་ནི་ཁར་ལུ་སྐུ་གསུང་ཐུགས་རྟེན་འདི་ཚུ་ཕྱག་མཛོད་འདི་ཚུ་ག་ར་ཐལ་བར་བརླག་བཏང་ད་ནུག་ཟེར་མས་ལགས། ཨིན་རུང་སྡེ་སྲིད་དགེ་འདུན་ཆོས་འཕེལ་གྱི་སྟོབས་ཤུགས་དང་བརྩོན་ཤུགས་ཀྱི་ཐོག་ལས་སྦེ་འབད་ཞིན་ན་དོ་རུང་ལོག་སྟེ་ར་ལོ་གཉིས་ཀྱི་ནང་འཁོད་ལུ་ཐིམ་ཕུ་བཀྲ་ཤིས་ཆོས་རྫོང་འདི་ཨ་རྟག་ཧང་ལུ་སྦེ་ར་བཞེངས་གནང་ད་ཡི་ཟེར་མས་ལགས། ད་ནང་ན་གི་རྟེན་འདི་ཚུ་འདི་ཚར་གཅིག་ཏེ་ག་ར་ཉམས་སོང་ནུག་ལགས། ཕྱི་ལས་རྫོང་འདི་ལོག་སྟེ་ར་ལོ་གཉིས་ཀྱི་རྒྱབ་ལས་བཞེངས་ད་ཡི་ཟེར་མས། དེ་འབད་ནི་འདི་གིས་གདན་ས་བཀྲ་ཤིས་ཆོས་རྫོང་ལོག་སྟེ་བཞེངས་གནང་སྟེ་སྦེ་ཏེ་བཞེངས་ལུགས་དང་ནང་རྟེན་སྒྲུབ་ལུགས་འདི་ཚུ་རབ་གནས་གནང་ནི་འདི་ཚུ་ག་ར་དེ་གི་སྐབས་རྗེ་མཁན་པོ་དང་བླམ་ཡོངས་གྲགས་ཅན་འདི་ཚུ་གི་མཁས་པ་འདི་ཚུ་གི་རྣམ་ཐར་ག་ཏེ་ལས་ཏེ་ཐོན་ནི་མིན་ནུག་ཟེར། ཏེ་ག་ར་གིས་ཐུགས་བཞེད་དེ་སྦེ་གནང་འོང་ཟེར་མས་ལགས། ནཱ་དེ་སྦེ་བཀོད་བཞག་ནུག་ལགས། ཨིན་རུང་དེ་གི་སྐབས་ཏེ་ལོ་ངོ་གཉིས་དེ་ཅིག་གི་རིང་དགེ་འདུན་གསོལ་ཐབ་འདི་ཐིམ་ཕུ་ལུ་མེན་པར་སྦེ་ཏེ་སྤ་རོ་ལུ་བྱོན་ཡོད་པའི་གི་ལོ་རྒྱུས་ཏེ་ཐོན་ནི་ཡོད་མི་ལུ་ཏེ་དུས་ཚོད་འདི་ཏེ་ཨ་ནི་གུ་བལྟཝ་ད་ལུ་ཐིམ་ཕུ་རྫོང་མེ་མཆོད་བཞེས་ཏེ་སྦེ་ཏེ་ལོ་གཉིས་དེ་ཅིག་ཐིམ་ཕུ་ལུ་བྱོན་མ་ཚུགས་མི་གི་ཁུངས་འདི་དུས་ཚོད་ཨ་ནི་ཁར་ཨིན་པས་ཟེར་མས་ལགས། ཏེ་རྫོང་ལོག་སྟེ་བཞེངས་ནི་ལུ་ལོ་ངོ་གཉིས་དེ་ཅིག་འགོར་ཏེ་ཡོད་ནི་འདི་གིས་ཧ་གོ་ཚུགས་ཟེར། ཏེ་ད་ལྟོ་ནཱ་སྡེ་སྲིད་ཁྲི་རབས་མཛད་རྣམ་དེབ་ཐེར་དཔྱོད་ལྡན་དགྱེས་པའི་གི་དོ་ཤལ་ཟེར། ཏེ་འབྲུག་གི་སྡེ་སྲིད་ཁྲི་རབས་གསརཔ་ནང་ལུ་ཨ་ནི་སྦེ་བཀོད་བཞག་ནུག་ཟེར་ཞུ་ནི་ལགས། དེ་སྒང་རྒྱལ་སྲས་འཇམ་དཔལ་རྡོ་རྗེ་གི་ཡང་སྲིད་ཏེ་གདན་འདྲེན་དང་ངོས་འཛིན་འདི་ཚུ་ཡང་ཏེ་རྒྱལ་ཁབ་ནང་ལུ་ནད་རིམས་དང་ཏེ་ལྟས་ངན་པ་མང་རབས་ཅིག་ཐོནམ་ལས་བརྟེན་ཏེ་སྦེ་སྡེ་སྲིད་ཁོ་ར་ཡང་ཏེ་ཐུགས་མ་བདེ་བ་དང་ཏེ་ཐབས་དང་སྐུ་རིམ་ཏེ་ག་ཅི་སྒྲུབ་དགོཔ་ག་ཏེ་འདི་ཚུ་ཏེ་ཐུགས་ཁ་ལུ་ཐུགས་དོགས་པ་ཆགས་ཏེ་སྦེ་ཏེ་མོ་རྩིས་བལྟ་མི་འདི་ཚུ་ག་ར་ལུ་ཏེ་རྩིསཔ་དང་དཔའ་བོ་རྣལ་འབྱོརམ་འདི་ཚུ་ལུ་བལྟ་བར་འབད་བཅུག་ནུག་ཟེར་མས། དེ་སྒང་ཏེ་མོ་རྩིསཔ་ག་ར་གིས་ཏེ་ཁ་མཐུན་ཏེ་སྦེ་འབད་ཞིན་ན་ཤར་ཕྱོགས་ཁ་ཐུག་ལུ་ཏེ་སྤྲུལ་པའི་གི་ཏེ་སྐུ་གཞན་དང་མ་འདྲཝ་ཅིག་འཁྲུངས་ནུག་ཟེར། ཏེ་ག་དེ་མགྱོགས་མགྱོགས་ཏེ་ནཱ་གཞུང་ལུ་ཏེ་གདན་འདྲེན་ཞུ་སྟེ་སྦེ་ཁྲི་མངའ་གསོལ་ཞུ་བ་ཅིན་ཏེ་ང་བཅས་ར་རྟགས་དང་རྟེན་འབྲེལ་ངན་པ་འདི་ཚུ་ནད་རིགས་ཐོན་མི་འདི་ཚུ་ཏེ་དེ་གིས་སྦེ་ཏེ་བཟློག་ཚུགས་ནི་མས་ཟེར། ཏེ་མོ་རྩིསཔ་འདི་ཚུ་དང་ཏེ་འདི་ཚུ་ག་ར་ག་ཏེ་རུ་རྐྱབ་སྟེ་འབདཝ་ད་ག་ར་གི་ག་ར་གི་ཁ་ཐུག་ལས་ཨ་ནི་སྦེ་ར་ཏེ་ཐོན་ཡི་ཟེར་ལོ་རྒྱུས་ཅིག་མས་ལགས། མོ་རྩིསཔ་དང་དཔའ་བོ་རྣལ་འབྱོརམ་འདི་ཚུ་རྩིསཔ་རྐྱངམ་ཅིག་མེན་ཏེ་ལགས། དཔའ་བོ་རྣལ་འབྱོརམ་ག་ར་ཅོག་ར་གཅིག་སྦེ་ཏེ་དོན་དག་གཙོ་བོ་འདི་ཤར་ཕྱོགས་ཁ་ཐུག་ལུ་སྤྲུལ་པའི་སྐུ་མ་འདྲཝ་ཅིག་འཁྲུངས་ནུག། ཏེ་ང་བཅས་ར་ནཱ་གཞུང་ལུ་གདན་འདྲེན་ཞུ་སྟེ་སྦེ་ཏེ་ཁྲི་མངའ་གསོལ་ཞུ་བ་ཅིན་དྲག་ནི་མས་ཟེར་དེ་སྦེ་ཐོན་ནུག་ཟེར་མས། དེ་གི་སྐོར་ལས་ཏེ་དྲི་མེད་རྐྱབ་སྟེ་སྦེ་འབདཝ་ད་དེ་སྒང་ཤར་ཕྱོགས་བཀྲ་ཤིས་སྒང་གི་ཁ་ཐུག་ལུ་ག་ན་པ་ཏི་ཟེར་བའི་གི་སྤྲུལ་སྐུ་ཅིག་འཁྲུངས་ཡོད་པའི་གི་ལོ་རྒྱུས་གོ་ཡི་ཟེར་མས། ག་ར་གིས་ཏེ་དཔལ་ལྡན་འབྲུག་པ་རིན་པོ་ཆེ་སྐུ་ཏེ་སྤྲུལ་སྐུ་ཏེ་ཁོ་གི་སྐུ་ཡི་སྤྲུལ་པ་འོང་ནི་ཨིན་པས་ཟེར་སླབ་སྟེ་སྦེ་ཏེ་གཞུང་ལས་གསང་བའི་གི་བརྟག་ཞིབ་ལན་ཐེངས་གཉིས་ཀྱི་བར་ན་ལུ་མཛད་པའི་གི་མཐའ་མ་ལུ་གསང་བའི་གི་གསང་རྒྱ་གི་ཐོག་ལས་སྦེ་འབད་ཞིན་ན་གཞུང་ལུ་གདན་འདྲེན་ཞུ་ཡི་ཟེར་མས། དེ་སྒང་གདན་ས་སྤུ་ན་ཁ་ལུ་ཕེབས་ཞིན་ན་ཏེ་གྲྭ་ཚང་དམངས་འཛོམས་པའི་གི་ཐོག་ལུ་སྦེ་འབད་ཞིན་ན་སྡེ་སྲིད་དགེ་འདུན་ཆོས་འཕེལ་དང་རྗེ་མཁན་འདི་ཁྲི་རབས་བཞི་པ་དམ་ཆོས་པད་དཀར་ཨིན་པས་ལགས། ཏེ་ད་ནཱ་ཁོང་ཆ་ཁྱབ་ཀྱིས་སྦེ་འབད་ཞིན་ན་དེ་ལས་སྤྲུལ་སྐུ་འབྲུག་སྒྲ་རྒྱ་མཚོ་ལྷན་རྒྱས་ཀྱིས་ཏེ་བརྟག་ཞིབ་མཛདཔ་ད་ལུ་ཏེ་ཞབས་དྲུང་རིན་པོ་ཆེ་གི་སྤྲུལ་སྐུ་མེན་པར་རྒྱལ་སྲས་འཇམ་དཔལ་རྡོ་རྗེ་གི་སྤྲུལ་སྐུ་ཨིནམ་སྦེ་ཏེ་ངེས་ཤེས་འདྲོངས་ཏེ་སྦེ་ཏེ་ངོས་འཛིན་ཕུལ་བའི་ཁར་ལུ་རྒྱལ་སྲས་ངག་དབང་ཀུན་དགའ་རྒྱལ་མཚན་ཟེར་གྱི་མཚན་ཏེ་ཨ་ནི་ཁར་གསོལ་ཏེ་སྦེ་ཏེ་བླམ་ཁྲི་གཉིས་པ་སྦེ་མངའ་གསོལ་ཞུ་ཡི་ཟེར་མས་ལགས། ད་བླམ་ཁྲིཔ་གཉིས་པ་སྦེ་མངའ་གསོལ་ཞུ་ཡི་ཟེརཝ་ད་དོ་རུང་ལ་ལུ་གིས་དོགས་པ་ཆགས་ལགས། བླམ་ཁྲིཔ་དང་པ་འདི་རྒྱལ་སྲས་བསྟན་འཛིན་རབ་རྒྱས་ཏེ་སྡེ་སྲིད་ལུ་ཁྲི་ཐོག་ལུ་མ་བྱོནམ་ལས་མངའ་གསོལ་ཞུ་ནུག་ཟེར། དོ་རུང་དེ་གི་འོག་ལས་སྲས་འཇམ་དཔལ་རྡོ་རྗེ་གི་སྲསམོ་གི་སྲསམོ་འཇམ་དཔལ་ག་ཅི་ལོ། སྲས་འཇམ་དཔལ་རྡོ་རྗེ་གི་སྲསམོ་ཏེ་མཚོ་སྐྱེས་རྡོ་རྗེ་གིས་མཛད་ཅི་ཟེར་ད་ཅི་ཡར་ལྟག་ལས་ཁ་ཙ་ཞུ་ཡི་པ་སྨོ་ལགས། གདུང་བརྒྱུད་འཇམ་དཔལ་རྡོ་རྗེ་གི་སྲསམོ་མཚོ་སྐྱེས་རྡོ་རྗེ་གིས་བླམ་ཁྲི་པའི་གི་ཁྲི་མངའ་གསོལ་ཞུ་ཡི་ཟེར། ད་དེ་གི་གཉིས་པ་ཡར་སོ་ད་ལྟོ་ཡི་འདི་གསུམ་པ་ཨིན་མས་ཟེར་བའི་གི་དོགས་པ་ཆགས་མི་འདི་འོང་ཟེར་མནོ་སྟེ་དུམ་གྲ་ཅིག་ཁ་གསལ་རྐྱབ་ཞུ་དོ་ལགས། ཏེ་ཡར་ལས་འདི་ཏེ་ངོས་འཛིན་དང་དེ་ཚུ་གི་ལོ་རྒྱུས་མེན་པར་ཞིན་ན་བླམ་ཁྲི་པའི་གི་ཁྲི་ཐོག་ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཏེ་བྱོན་གནང་ཡི་ཟེར་སྨོ་ཤིག། བླམ་ཁྲི་པ་དང་པ་སྦེ། ཏེ་གཉིས་པ་འདི་སྲས་འཇམ་དཔལ་རྡོ་རྗེ་གི་སྲསམོ་མཚོ་སྐྱེས་རྡོ་རྗེ་གིས་ཏེ་ལོ་གཉིས་བཞུགས་ཅི་ཟེརཝ་ད་ད་ནཱ་གསུམ་པ་སྦེ་ཐོན་དགོཔ་བཟུམ་ཅིག་འདུག་ཟེར་ཐུགས་བཞེད་གནང་འོང་ཟེར་མནོ་ཁ་གསལ་རྐྱབ་ཞུ་དོ། ཏེ་ཨ་ནི་ཡར་གྱི་འདི་ཏེ་མི་གཉིས་བསྡོམས་ཏེ་བླམ་ཁྲི་པ་གི་ཏེ་ཁྲི་ལུ་འཛིན་མི་གི་གཅིག་སྦེ་བཞག་བཞག་པའི་གི་ལོ་རྒྱུས་མས་ལགས། དགེ་འདུན་ཆོས་འཕེལ་གྱི་དབང་ཤུགས་ལུ་བརྟེན་ཏེ་སྦེ། ད་ད་ལྟོ་ནཱ་ལུ་གཉིས་པ་ཟེར་ཐོན་མི་འདི་མི་ངོམ་གསུམ་ཡར་སོ་ནུག། བླམ་ཁྲི་པའི་གི་ཏེ་ཁྲི་གཉིས་པ་ཟེར་མངའ་གསོལ་ཞུ་མི་འདི་ཏེ་རྒྱུ་མཚན་དེ་ལས་བརྟེན་ཏེ་ཨིན་པས། ཏེ་རྒྱལ་སྲས་ངག་དབང་ཀུན་དགའ་རྒྱལ་མཚན་ཟེར་མཚན་གསོལ་ཏེ་སྦེ་བླམ་ཁྲི་པ་གཉིས་པ་སྦེ་མངའ་གསོལ་ཞུ་ནུག་ཟེར་མི་འདི་ཨ་ནི་ལགས། ཏེ་ཡར་ལྟག་ལས་ཏེ་ཁ་ཙ་ཞུ་མི་གི་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་བླམ་ཁྲི་པ་གི་ཁྲི་དང་པ་འཛིན། དེ་ལས་ལོག་ཤུལ་ལས་སྲས་འཇམ་དཔལ་རྡོ་རྗེ་གི་སྲསམོ་མཚོ་སྐྱེས་རྡོ་རྗེ་ཏེ་ལོ་ངོ་གཉིས་དེ་ཅིག་བླམ་ཁྲི་པའི་གི་ཁྲི་ལུ་མངའ་གསོལ་ཁོ་གིས་སྦེ་དབང་ཤུགས་ཀྱི་ཐོག་ལས་སྦེ་བཀལ་དགོཔ་མ་གཏོགས་ཏེ་ད་ཁྲི་ཐེངས་གཉིས་པ་སྦེ་བརྩི་དགོ་མི་འདི་རྒྱུ་མཚན་འདི་ཨིན་ཟེར་ཞུ་དོ་ལགས། བླམ་ཁྲི་པ་གཉིས་པ་སྦེ་ཏེ་རྒྱལ་སྲས་འཇམ་དཔལ་རྡོ་རྗེ་གི་སྤྲུལ་སྐུ་ངེས་ཤེས་འདྲོངས་ཏེ་སྦེ་ཏེ་བླམ་ཁྲི་པ་གཉིས་པ་སྦེ་ཨ་ནི་སྦེ་མངའ་གསོལ་ཞུ་ཞུཝ་ཨིན་པས་ཟེར་ཞུ་དོ་ལགས། ད་ཧེ་མ་གི་སྡེ་སྲིད་ཀྱི་ཕྱག་ལཱ་འདི་ཚུ་གི་འཕྲོ་མཐུད་ལགས། སྡེ་སྲིད་ཁྲི་རབས་ལྔ་པ་གི་ཏེ་དགེ་འདུན་ཆོས་འཕེལ་གྱིས་ཧེ་མ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཕྱག་ལཱ་འགོ་བཙུགས་ཏེ་སྦེ་མཇུག་བསྡུ་མ་ཚུགས་པར་སྦེ་ཡོད་མི་གི་འཕྲོ་འདི་ཚུ་རིམ་པ་བཞིན་དུ་སྦེ་ཏེ་མཇུག་བསྡུ་གནང་ནུག་ཟེར་མས། ཏེ་དེ་ཚུ་ཡང་ཏེ་རྟ་མགོ་ལས་སྦེ་འབད་ཞིན་ན་ཏེ་རྟ་མགོ་ལས་ངག་དབང་ལྷུན་གྲུབ། དེ་ལས་ཤུལ་མ་རྗེ་མཁན་ཁྲི་རབས་བདུན་པ་སྦེ་བྱོན་མི་ཏེ་དེ་སྒང་ཁོ་ཡར་རྟ་མགོ་ལུ་བཞུགས་བཞུགསཔ་མས་ལགས། ཡར་རྟ་མགོ་དགོན་པ་ལུ་ཏེ་ངག་དབང་ལྷུན་གྲུབ་ཡར་བཞུགས་ཏེ་སྦེ་ཏེ་ལོག་ཤུལ་ལས་མར་རྗེ་མཁན་ཁྲི་རབས་བདུན་པ་སྦེ་བྱོན་མི་འདི་ཨིན་ལགས། ངག་དབང་ལྷུན་གྲུབ་ཟེར་ཞུ་མི་འདི། ཏེ་ལོག་ཁོ་མར་འབོ་སྟེ་སྦེ་འབད་ཞིན་ན་དེ་སྒང་ཁོ་ཡར་རྟ་མགོ་བཞུགས་ནི་འདི་གིས་ཙན་དན་དཀར་དམར་གྱི་བདེ་གཤེགས་མཆོད་རྟེན་བརྒྱད་ཀྱི་ཚོན་དང་ལན་ཚྭ་གི་ཡི་གུ་བྲི་ནི་འདི་ཚུ་ཏེ་སྤྲུལ་སྐུ་འབྲུག་བསྟན་འཛིན་ད་ཨ་ནི་ཚུ་འབོ་སྟེ་སྦེ་ཏེ་གནང་ཡི་ཟེར་མས། ཏེ་ཡར་ལས་མར་ཏེ་ཁོང་འགོ་འདྲེན་འཐབ་མི་སྦེ་འབོ། རྟ་མགོ་དགོན་པ་ལས་ངག་དབང་ལྷུན་གྲུབ་རྗེ་མཁན་ཁྲི་རབས་བདུན་པ་སྦེ་བྱོན་མི་འདི་ཨིན་ལགས། ལོག་ཤུལ་ལས་ཨ་ནི་དེ་སྒང་རྟ་མགོ་དགོན་པ་བཞུགས་ནི་འདི་གིས་ཁོ་མར་འབོ། ལཱ་གི་འགོ་འདྲེན་འདི་ཚུ་ག་ར་ཏེ་ཁོང་ལུ་འགོ་བཙུགས་བཅུགཔ་ཨིན་པས་ལགས། ཙན་དན་དཀར་དམར་གྱི་བདེ་གཤེགས་མཆོད་རྟེན་བརྒྱད་ཀྱི་ཚོན་དང་ལན་ཚྭ་ཡི་གུ་བྲི་ནི་འདི་ཚུ་ཁོ་ལུ་བཀའ་གནང་། དེ་ལས་སྤྲུལ་སྐུ་འབྲུག་བསྟན་འཛིན་འབོ་སྟེ་སྦེ་གུ་རུ་མཚན་བརྒྱད་ཀྱི་ཏེ་གོས་ཆེན་གྱི་ཏེ་ཐང་ཆ་འདི་ཚུ་བསྡུ་ནི་དང་དེ་ལས་འབྲུག་ཕོ་བྲང་སྡིངས་ལུ་ཏེ་མགོན་ཁང་བཙུགས་ནི་གི་ཕྱག་ལཱ་འདི་ཚུ་ཏེ་མཇུག་བསྡུ་གནང་ཡི་ཟེར་མས། དེ་ལས་སྤུངས་ཐང་ཁ་ལུ་སྟོན་པ་སངས་རྒྱས་ཀྱི་གསེར་ཟངས་ཀྱི་སྐུ་མཐོ་ཚད་གསུམ་འབད་མི་གི་གཟུངས་གཞུག་དང་རབ་གནས་གནང་དགོཔ་འདི་ཚུ་ཏེ་འདི་ཚུ་ཡང་ག་ར་རིམ་པ་བཞིན་དུ་སྦེ་ཏེ་ཕྱག་ལཱ་ཧེ་མ་ཡར་རྒྱལ་སྲས་བཞི་པ་གིས་བསྟན་འཛིན་རབ་རྒྱས་ཀྱིས་མཛད་དེ་སྦེ་ཏེ་མཛད་འཕྲོ་སྦེ་བཞག་མི་འདི་ཚུ་ཏེ་ག་ར་ཁོ་ར་གིས་མཇུག་བསྡུ་ཡི་ཟེར་མས་ལགས། དེ་ལས་དོ་རུང་སྡེ་སྲིད་ལྔ་པ་དགེ་འདུན་ཆོས་འཕེལ་གྱི་སྐབས་འདི་ལུ་འབྲས་ལྗོངས་དང་བོད་དང་གཅིག་ཁར་ལུ་ཏེ་བྲེལ་ཟིང་གནམ་མེད་ས་མེད་བར་ན་ལུ་སྟབས་མ་བདེཝ་ཅིག་ཏེ་ཐོན་པའི་གི་དུས་ཚོད་དེ་ནང་རྒྱལ་སྲས་བསྟན་འཛིན་རབ་རྒྱས་ཀྱི་རྣམ་ཐར་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཏེ་འབྲས་ལྗོངས་ཀྱི་ཏེ་ཨ་ནི་དུས་ཚོད་ཨ་ནི་ཁར་ལུ་ཟིང་འཁྲུག་ཏེ་འགོ་བརྩམས་སྦེ་ཡོད་མི་འདི་ཚུ་ཏེ་ག་ར་གསལ་ཏོག་ཏོ་སྦེ་ག་ར་གསལ་ཏོག་ཏོ་སྦེ་བཀོད་དེ་མེད་ས་ཅི་རུང་སྒང་སྟེང་སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་ཀྱི་རྣམ་ཐར་ཤོག་གྲངས་142ཀྱི་ནང་ལས་མར་ལུ་བོད་དབུས་གཙང་གི་དཔུང་ཆེན་ལྷོ་དབུས་པའི་གི་སྐོར་ཟུར་ཙམ་རེ་ཟེར་ཏེ་ཨ་ནི་སྦེ་བཀོད་དེ་ཡོད་ནི་འདི་གིས་ཨ་ནི་གིས་ཧ་གོ་ཚུགས་པས་ཟེར་ཞུ་ནི་ལགས། ཨ་ནི་ཁར་ལུ་བོད་དང་འབྲུག་གི་རྒྱལ་རབས་ཏེ་ག་ཏེ་ལས་ཏེ་ཐོན་ནི་མེད་དེ་འབད་ས་ཅི་རུང་ས་སྐྱ་གི་གདུང་རབས་ཏེ་རིན་ཆེན་བང་མཛོད་ཟེར་མི་གི་ཁ་སྐོང་ཨིན་མས་ལགས། ཤོག་གྲངས་543པ་ནང་ལས་མར་ལུ་ཏེ་ ཐོན་མི་འདི་གི་ཏེ་བཅུད་དོན་འདི་ཚུ་གིས་ཧ་གོ་ཚུགསཔ་སྦེ་ཏེ་ནཱ་ང་བཅས་ར་ད་རེས་སྡེ་སྲིད་ཁྲི་རབས་རིམ་བྱོན་མཛད་རྣམ་དེབ་ཐེར་བཅུད་དོན་རྒྱས་པའི་གི་ནང་ལུ་ཏེ་ཨ་ནི་སྦེ་བཀོད་གནང་ནུག། ཏེ་ཨ་ནི་ཚུ་ང་བཅས་ར་གིས་དབྱེ་བ་ཅིག་བལྟ་བ་ཅིན་ཏེ་ཡར་ལས་མར་ཐོན་ནི་མིན་འདུག་རྣམ་ཐར་གཞན་མི་ནང་ཟེརཝ་ད་ལུ་ཏེ་ཐོན་ནི་མེདཔ་ར་མེན་པས། ཏེ་ཨ་ནི་སྦེ་བཀོད་བཞག་ནུག་ཟེར་མི་འདི་ཧིང་སངས་ས་སྦེ་ས་སྐྱ་གི་གདུང་རབས་རིན་ཆེན་བང་མཛོད་ཁ་སྐོང་ཤོག་གྲངས་543པ་ནང་ལས་མར་ཏེ་ཐོན་མི་གི་བཅུད་དོན་འདི་ཚུ་ཨ་ནི་ཨིན་པས་ཟེར་ནཱ་བཀོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་དེ་ལུ་འབྲུག་ལུ་སྐྱབས་བཅོལ་ཞུ་མི་གི་ཏེ་བོད་ཀྱི་བློན་ཆེན་པདྨ་རྒྱལ་པོ་ཏེ་ཁོང་ར་ཕྱག་གཡོག་དང་བཅས་པ་འབད་ཞིན་ན་ལྷོ་དང་བོད་ཀྱི་ཆིངས་འགྲིག་གི་དོན་དག་དང་འཁྲིལ་ཏེ་སྦེ་ཏེ་བོད་ལུ་རྩིས་སྤྲོད་འབད་བའི་གི་ཤུལ་མ་ལུ་ཏེ་བོད་གཞུང་གིས་པདྨ་རྒྱལ་པོ་ཏེ་དམར་གསོད་འབད་ནུག་ཟེར། ཏེ་ཁོ་ནཱ་ང་བཅས་ནཱ་བསད་བཏང་ད་ནུག་ཟེར། དེ་གི་ལན་ལུ་སྦེ་འབད་ཞིན་ན་འབྲུག་གཞུང་གིས་ཧེ་མ་གི་ལྷོ་དང་བོད་ཀྱི་ཆིངས་ཡིག་ནང་ལས་ཏེ་འབྲས་ལྗོངས་དང་བོད་ཏེ་འབྲུག་ག་ར་གཅིག་བསྡོམས་སྦེ་གཅིག་རུབ་ལུ་སྦེ་བཞག་སྟེ་ཡོད་མི་འདི་ཏེ་སྡེ་སྲིད་དགེ་འདུན་ཆོས་འཕེལ་གྱིས་དམག་རྐྱབ་སྟེ་སྦེ་ཏེ་འབྲས་ལྗོངས་རྒྱལ་ཁབ་ཏེ་འབྲུག་པའི་གི་འོག་ལུ་བཙུགས་ཏེ་ཡོད་ཟེར་མས་ལགས། ཨ་ནི་ཁར་ལུ་ཏེ་ཁོ་གིས་འབྲུག་པའི་གི་འོག་ལུ་བཙུགས་དཔ་ལས་བརྟེན་ཏེ་སྦེ་ཏེ་བོད་གཞུང་གིས་ཏེ་འབྲས་ལྗོངས་ཀྱི་རྒྱབ་བཟུང་སྟེ་སྦེ་འབད་ཞིན་ན་འབྲུག་ལུ་ཏེ་དོ་རུང་ཏེ་དམག་ཆེན་འདི་ཚུ་དེ་སྦེ་ཏེ་བཏང་སྟེ་གནང་ཡི་ཟེར་ཨིན་པས། དེ་སྦེ་བཏང་ནུག་ཟེར། དུས་ཚོད་དེ་སྒང་ས་སྐྱ་ཁྲི་ཆེན་ཏེ་ངག་དབང་ཀུན་དགའ་བཀྲ་ཤིས་གྲགས་པ་རྒྱལ་མཚན་དཔལ་བཟང་པོ་ཟེར་མི་འདི་ཨིན་པས་ལགས། ཏེ་དུས་ཚོད་འབད་དུས་འབད་བ་ཅིན་1656དང་1711གི་བར་ན་ལུ་ཏེ་ཨ་ནེམ་ཅིག་ཁར་ལུ་ཕོག་དོ་མས་ལགས། ཨ་ནེམ་ཅིག་ཁར་ལུ་ཏེ་ད་ཁོང་རའི་དགུང་ལོ་འབད་བ་ཅིན་45བཞེས་པའི་གི་ཏེ་གནམ་ལོ་འབད་བ་ཅིན་ལྕགས་འབྲུག་སྤྱི་ལོ་འབད་བ་ཅིན་1700གི་ལོ་ལུ་ཨིན་པས་ལགས། ཨ་ནི་ཁར་ལུ་ལྷོ་དང་བོད་ཀྱི་བར་ན་གི་ཆིངས་ཡིག་བཟོ་བར་བྱོནམ་ད་ལུ་དེ་སྒང་ཏེ་སྡེ་པ་དགེ་འདུན་ཆོས་འཕེལ་གྱིས་ཏེ་སྡེ་སྲིད་ལྔ་པ་དགེ་འདུན་ཆོས་འཕེལ་གྱིས་ཏེ་ཁོ་ར་གིས་དམག་རྐྱབ་སྟེ་སྦེ་ཏེ་དཔུང་ཤུགས་ཀྱིས་སྦེ་འབད་ཞིན་ན་ཐོབ་པའི་གི་ཏེ་ཁོ་ར་གིས་དམག་རྐྱབ་སྟེ་སྦེ་ཐོབ་པའི་གི་འབྲས་ལྗོངས་རྒྱལ་ཁབ་འདི་ཏེ་ས་སྐྱ་བླམ་མ་ཚད་སངས་རྒྱས་བཅོམ་ལྡན་འདས་ཏེ་བྱོན་བཙུགས་ཏེ་སྦེ་ར་འབད་ས་ཅི་རུང་ཟེར་བའི་ལོ་རྒྱུས་མས་ལགས། ཏེ་སངས་རྒྱས་བཅོམ་ལྡན་འདས་བྱོན་ཏེ་ར་འབད་རུང་གསུངས་ཏེ་ར་འབད་རུང་ཏེ་ལོག་སྤྲོད་དགོཔ་མེད་ཟེར། སངས་རྒྱས་བཅོམ་ལྡན་འདས་བྱོན་གསུངས་རུང་ཁོ་སྤྲོད་དགོཔ་མེད་ཟེར་བའི་ལོ་རྒྱུས་མས་ལགས། འབྲས་ལྗོངས་རྒྱལ་ཁབ་འདི་འབྲུག་པའི་རྒྱལ་ཁབ་ནང་ལས་ཕར་སྤྲོད་དགོཔ་མེད་ཟེར། དེ་མེན་ཟེར་བ་ཅིན་ཏེ་ཁྱེད་དང་རྐྱབ་སྟེ་སྦེ་ཏེ་རང་རང་གི་རྒྱལ་ཕམ་ཕྱེ་དགོ་ཟེར། ག་རྒྱལ་མི་འདི་གིས་རྒྱལ་ཕམ་ཕྱེ་དགོ་ཟེར། ཏེ་དེ་སྦེ་ཏེ་སླབ་ལས་བརྟེན་ཏེ་སྦེ་ཏེ་ཉན་མ་བཏུབ་པར་སྦེ་ཏེ་ས་སྐྱ་ཁྲི་ཆེན་ཏེ་ཐུགས་ཐག་ཆོད་དེ་སྦེ་ཏེ་ཚར་གཅིག་ལོག་བྱོན་སོང་ནུག་ཟེར་མས། དུས་ཚོད་ཨ་ནི་ཁར་ལུ། དེ་ལས་ལོ་གཅིག་གི་རྒྱབ་ལས་འབདཝ་ད་དེ་ལས་ཨ་ནི་དུས་ཚོད་ནང་ལས་སྦེ་ལོ་གཅིག་གི་ཤུལ་ལས་འབདཝ་ད་སྡེ་སྲིད་དགེ་འདུན་ཆོས་འཕེལ་ཏེ་སྡེ་ཁྲི་ལས་ཏེ་མར་ཕབ་བཏང་སྟེ་སྦེ་ལོ་རྒྱུས་མས། ཏེ་སྡེ་སྲིད་ལས་དགོངསམ་ཞུ་སྟེ་སྦེ་སྡོད་པའི་གི་དུས་ཚོད་ནང་ལུ་ལོ་གཅིག་གི་ཤུལ་ལས་ས་སྐྱ་ཁྲི་ཆེན་དེ་སྒང་ལས་དགུང་ལོ་47བཞེས་ཅི་ཟེར་མས། དགུང་ལོ་འདི་གཞོནམ་སྦེ་ར་མས། ཏེ་སྤྱི་ལོ་འབད་བ་ཅིན་1702ལུ་ཏེ་གནམ་ལོ་ཆུ་རྟ་ཟླཝ་ལྔ་པའི་ནང་མས་ལགས། གནམ་བྱཱར་ཨིན་མས། ཏེ་ང་བཅས་ར་ནཱ་འབྲུག་དང་ཡང་བོད་ཀྱི་ཏེ་ཆིངས་ནང་འགྲིག་འདི་ལུ་ཏེ་ལོག་སྟེ་ནཱ་ཕེབས་ཅི་ཟེར་མས། ས་སྐྱ་ཁྲི་ཆེན་འདི་དགུང་ལོ་47ལུ། ཏེ་ནཱ་ང་བཅས་རའི་འབྲུག་གཞུང་གི་སྐུ་ཚབ་ཏེ་འདི་ཚུ་ག་ར་ཏེ་དེ་སྒང་ཞལ་འཛོམས་ལུ་ཏེ་ཁོ་ཡང་ནཱ་ལུ་ཕེབས་ཅི་ཟེར། ད་ཨ་ནི་ཁར་ལུ་ས་སྐྱ་གི་ཁྲི་ཆེན་དང་ཏེ་ང་བཅས་ར་ནཱ་འབྲུག་གཞུང་གི་སྐུ་ཚབ་འདི་ཚུ་ག་ར་ཞལ་འཛོམས་ཀྱི་ཐོག་ལུ་སྦེ་འབད་ཞིན་ན་ཏེ་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་འདུམ་འགྲིག་གནང་སྟེ་སྦེ་ཏེ་དེ་གི་ཏེ་ངོས་ལེན་འདི་ཚུ་མཛད་དེ་སྦེ་ཆིངས་འདུམ་ཏེ་ནང་འགྲིག་བཟོ་སྟེ་སྦེ་ཏེ་མཇུག་ཏེ་གྲུབ་སྟེ་ཡོད་ལུགས་འདི་ཚུ་བཀོད་དེ་ཡོདཔ་ལས་ཏེ་འདི་ཚུ་ག་ར་ཏེ་ནང་འགྲིག་བཟོ་ཚར་གི་ནང་འགྲིག་གྲུབ་སོཔ་འདི་ཚུ་ཏེ་མཇུག་བསྡུ་སྟེ་སྦེ་སྡེ་སྲིད་དྲུག་པ་ཏེ་ངག་དབང་ཚེ་རིང་གི་སྐབས་ལུ་བཟོ་གནང་ཡི་ཟེར་མས། ཏེ་མ་པ་བཟོ་ནི་འདི་སྡེ་སྲིད་ཁྲི་རབས་ལྔ་པ་གི་སྐབས་ལུ་བཟོ་ནུག་པ་སྨོ། དགེ་འདུན་ཆོས་འཕེལ་གྱི་སྐབས་ལུ་ལགས། ད་ཨ་ནི་གི་ལོ་རྒྱུས་འདི་ཚུ་ཡར་ལས་མར་ཨ་ནི་ཁར་བཟོ་ནུག་པ། ཨིན་རུང་འདི་ཐག་ཆོད་མ་ཚུགས་པར་ནང་འགྲིག་བྱུང་མ་ཚུགས་པར་སྦེ་ཏེ་ད་ལྟོ་ཞུ་ཡི་པ་སྨོ། ད་ང་བཅས་ར་ས་སྐྱ་ཁྲི་ཆེན་མི་ཚད་ཏེ་སངས་རྒྱས་བཅོམ་ལྡན་འདས་དངོས་སུ་སྦེ་བྱོན་ཏེ་སྦེ་གསུངས་རུང་ར་ཁོ་ལོག་མི་ཉན་ཟེར། འབྲས་ལྗོངས་རྒྱལ་ཁབ་ལོག་སྤྲོད་དགོཔ་མེད་ཟེར། ཁྱེད་དང་རྐྱབ་སྟེ་སྦེ་འབད་ཞིན་ན་ཏེ་རྒྱལ་ཕམ་ཕྱེ་དགོ་ཟེར་སླབ་སྟེ་སྦེ་ཉན་ར་མ་བཏུབ་པར་སྦེ་ཏེ་ས་སྐྱ་ཁྲི་ཆེན་ཧེ་མ་ཐུགས་ཕམ་སྟེ་ཚར་གཅིག་བྱོན། ལོ་གཅིག་གི་རྒྱབ་ལས་སྦེ་ཏེ་དོ་རུང་ལོ་གཅིག་གི་རྒྱབ་ལས་དགེ་འདུན་ཆོས་འཕེལ་འདི་སྡེ་སྲིད་ལས་དགོངསམ་ཞུ་སྟེ་སྦེ་སྡོདཔ་ད་ལུ་ཏེ་ཁོ་དོ་རུང་ལོག་བྱོན་ཏེ་སྦེ་ཏེ་ཨ་ནི་ཚུ་བཟོཝ་ད་ལུ་ཏེ་ལོག་མར་ ཏེ་ཆིངས་འདུམ་འདི་ཚུ་ལེགས་ཤོམ་སྦེ་སྡེ་སྲིད་ཁྲི་རབས་ཏེ་དྲུག་པ་གི་སྐབས་ལུ་ངག་དབང་ཚེ་རིང་གི་སྐབས་ལུ་བཟོ་ནུག་ཟེར་བྱུང་དགོ་མི་འདི་ཨ་ནི་མས་ལགས། ཨ་ནི་སྦེ་ཐོན་མི་འདི་ཨ་ནི་མས་ལགས། ད་སྡེ་སྲིད་དགེ་འདུན་ཆོས་འཕེལ་གྱིས་ཏེ་ཁོ་གནམ་མེད་ས་མེད་སྟོབས་དང་དབང་ཤུགས་དཔའ་ངར་བློ་སྟོབས་ཆེ་ནི་དེ་གིས་སྦེ་འབད་ཞིན་ན་རྒྱལ་ཁབ་ཕྱི་ནང་ག་ཏེ་ཏེ་ངར་དྲགས་སྦེ་ཡོད་པའི་གི་མིང་གཏམ་ཐོན་ཡོད་པའི་གི་ཁར་ཏེ་རྒྱལ་ཁབ་ལུ་ཡང་ཕྱག་ཕྱི་ཏེ་འབྱུང་མི་གི་ཕོ་དཔའ་བོ་ཅིག་ར་ཨིན། དེ་འབད་ས་ཅིག་རུང་ཏེ་ཁོ་ཐུགས་རྒྱུད་གནམ་མེད་ས་མེད་གཏུམ་དྲགས་སྦེ་འབད་ནི་དེ་གིས་ཏེ་ཆགས་སྡང་ཕྱོགས་རིས་གནམ་མེད་ས་མེད་ཆེ་དྲགས་སྦེ་དེ་ལས་སྡེ་སྲིད་ཀྱི་ཁྲི་ལུ་བཞུགས་པའི་གི་དུས་ཚོད་དེ་ནང་ལུ་དཔལ་ལྡན་འབྲུག་པ་རིན་པོ་ཆེ་གི་ཏེ་བསྟན་དོན་ལུ་ཁག་བཀལ་ཏེ་སྦེ་འབད་ཞིན་ན་ཆགས་སྡང་ཕྱོགས་རིས་འདི་ཚུ་ཏེ་གནམ་མེད་ས་མེད་ཏེ་རྩུབ་སྤྱོད་སྦེ་ཏེ་གནམ་མེད་ས་མེད་ཏེ་ཨ་ནི་སྦེ་གནང་མི་ལེ་ཤ་ཅིག་ར་ཏེ་མཛད་པ་ན་ནིམ་ཅིག་མང་སུ་ཅིག་གནང་ནུག་ཟེར་ཨིན་མས་ལགས། དགེ་འདུན་ཆོས་འཕེལ་འདི་སྡེ་སྲིད་ཀྱི་ཁྲི་ལུ་བཞུགས་པའི་གི་དུས་སྐབས་དེ་ནང་ལུ་དེ་སྒང་དབང་འདུས་ཀྱི་རྫོང་འདི་རབ་གནས་ཀྱི་གསུང་ཆོས་ཅིག་གནང་ས་ལུ་ཡང་ཏེ་དབུ་མཛད་ཀྱི་གསུང་ཆོས་ཀྱི་གྲལ་ཁར་ལུ་དུམ་གྲ་ཅིག་ཏེ་མ་འགྲིགཔ་ཅིག་བྱུང་མི་ཅིག་དེ་སྦེ་བྱུང་བྱུངམ་འོང་མས་ལགས། ཏེ་དབང་ཕོ་བྲང་གི་དབུ་མཛད་ཀྱི་ད་ཨ་ནི་ཁར་ལུ་སྡེ་སྲིད་ཀྱི་ཏེ་མཁན་སློབ་དགེ་འདུན་དམངས་ལུ་ཏེ་བཀའ་བཀྱོན་འདི་ཚུ་གནང་ཡི་ཟེར་མས། སྤུ་ན་ཁ་ལུ་མི་དག་པ་ཅིག་ཏེ་ཉེས་བྱ་སྲོག་ཐོག་ལུ་བཀལ་ཏེ་སྦེ་ཏེ་དེ་སྦེ་གནང་ཡི་ཟེར། རྗེ་མཁན་ཁྲི་རབས་བཞི་པ་དམ་ཆོས་པད་དཀར་གྱིས་ཏེ་སྲོག་བླུ་གི་གྲོས་འདེབས་ཚེ་ཐར་བཏང་ནི་གི་གྲོས་འདེབས་འདི་ཚུ་གནངམ་ད་ལུ་ཡང་ཏེ་དེ་སྒང་ཁོ་གིས་ཧེང་སྐལ་ར་དགོངསམ་ཁྲེལ་ཏེ་སྦེ་ཏེ་རྗེ་ལུ་ཡང་ཏེ་ཆ་ཤས་དབྱུག་པ་བསྣུན་མི་གི་ཏེ་མཛད་བྱ་རྩུབ་སྤྱོད་འདི་ཚུ་ཨ་ནི་སྦེ་མཛད་གནང་ཡི་ཟེར། དེ་ལས་བྱམས་མགོན་ངག་དབང་རྒྱལ་མཚན་ཁམས་ལས་སྦེ་ལོག་སྟེ་ནཱ་ང་བཅས་ར་འབྲུག་ལུ་བྱོནམ་ད་ཏེ་ཁོ་ར་ཏེ་དེ་སྒང་ཁོ་ར་སྡེ་སྲིད་དགེ་འདུན་ཆོས་འཕེལ་གྱི་ཏེ་དབུ་བླ་མཛད་དེ་སྦེ་བཞུགསཔ་ད་གཅིག་ཁར་ལུ་ཏེ་ཐབས་ཐོབ་སྦེ་ཏེ་ཨ་ནི་རྒྱུ་ནོར་ལོངས་སྤྱོད་དངོས་རྫས་ཀྱི་རིགས་འདི་ཚུ་གི་འབུལ་བ་འདི་ཚུ་དོ་མང་རབས་ཅིག་སྡེ་སྲིད་དགེ་འདུན་ཆོས་འཕེལ་ལུ་ཕུལ་ཏེ་སྦེ་འབད་ནི་འདི་གིས་གཞུང་གི་ཕྱག་མཛོད་ཚར་གཅིག་བཀང་སྟེ་སྦེ་འབད་དེ་གནང་ཡི་ཟེར། ཨ་ནི་འདི་ཚུ་ག་ར་ཨ་ནི་སྦེ་གནང་མི་གི་ཤུལ་ཡོད་དེ་འབད་ས་ཅིག་རུང་དེ་སྒང་སྡེ་པ་གིས་ཧེ་མ་གི་ཧིང་འགྲམ་སེམས་ཁར་བཞག་སྟེ་སྦེ་ཏེ་ཧེ་མ་གི་ཁོ་ཡར་ལྟག་ལས་མར་ཞུ་ཡི་པ་སྨོ། ཁ་ཙ་ཡང་ཞུ་ཡི། ད་ཅི་ཡར་མར་ཞུ་ཡི། ཧིང་འགྲམ། ཏེ་སྡེ་སྲིད་དགེ་འདུན་ཆོས་འཕེལ་འདི་གནམ་མེད་ས་མེད་ཆགས་སྡང་ཕྱོགས་རིས་ལུ་ཕྱད་མི་ཅིག་མས་པ། ཁོ་ར་ལུ་བསྟོད་མི་ཡར་འཐེན། ཁོ་ར་ལུ་ཐུགས་མ་མཉེས་མི་འདི་ཚུ་མར་ཕུད། གོ་ས་འབད་རུང་དེ་སྦེ་བཀལ། དེ་ལས་གནམ་མེད་ས་མེད་བར་ན་ལུ་ཏེ་ཡར་དང་མར་བརྡབ་གསིག་རྐྱབ་བཅུག་མི་ཅིག་སྨོ་ཤིག་ལགས། ཏེ་ད་འདི་ཚུ་ནཱ་མཛད་འཆར་ཧིང་སངས་ས་སྦེ་ར་འདུག་པ། ཨ་ནི་འབད་ནི་འདི་གིས་ཆགས་སྡང་ཕྱོགས་རིས་ཀྱི་སྒོ་ལས་སྦེ་དེ་གི་སྐབས་འདི་ལུ་བྱམས་མགོན་ངག་དབང་རྒྱལ་མཚན་ཏེ་གཡུས་ཁ་ལུ་ཨམ་སྲུ་ཅིག་མནའ་མ་བཙུགས་ད་ནུག་ཟེར་བའི་གི་ཏེ་འབྲེལ་བ་གི་རྩོད་གཞི་གི་སྐོར་ལས་སྦེ་འབད་ཞིན་ན་ཏེ་ཆོས་རྗེ་གི་ནུ་གཅུང་ཕུན་ཚོགས་ཟེར་མི་འདི་ཏེ་ཉེས་པ་ག་ནི་མེད་པའི་གི་བཙོན་ནང་ལུ་བཙུགས་ད་ནུག་ཟེར་མས། ཏེ་དེ་སྒང་ལུ་གཡུས་ཁ་གི་མི་ག་ར་ཁ་བསྡོམས་ཏེ་སྦེ་འབད་ཞིན་ན་ཁོ་ལུ་ཏེ་ཉེས་པ་མེད་པའི་གི་ཞུ་བ་ཕུལ་ཏེ་སྦེ་འབད་ཞིན་ན་བཙོན་ནང་གཏོང་དགོཔ་ཏེ་དེ་སྦེ་ཐོན་ནུག་ཟེར་མས། དེ་སྦེ་ཐོན་ཏེ་འབད་ས་ཅིག་རུང་དོ་རུང་ཆོས་རྗེ་ངག་དབང་རབ་བརྟན་གྱི་སྲས་འབྲུག་དར་རྒྱས་ཟེར་མི་འདི་ཏེ་ཁོ་གིས་བཙོན་ནང་ལུ་བཙུགས་ནུག་ཟེར་མས། དེ་ལས་ཡུམ་དང་ཏེ་ཁོ་གི་སྤུན་ཆ་འདི་ཚུ་དར་དཀར་ན་གི་ཁ་ཐུག་ལུ་ཏེ་མཐའ་བཤུད་བཏང་ནུག་ཟེར། རྒྱུ་ནོར་ལོངས་སྤྱོད་འདི་ཚུ་ཡང་ཏེ་ཐལ་བ་ལུ་བརླག་སྟེ་སྦེ་རླུང་མར་བསྐྱལ་བཏང་དོ་བཟུམ་སྦེ་ཁ་གཏོར་ཏེ་སྦེ་དེ་སྦེ་ཏེ་བཟོ་བཏང་སྟེ་སྦེ་ཁྱིམ་མེ་སྤར་ཏེ་སྦེ་བཏང་ནུག་ཟེར་མས་ལགས། ད་ཨ་ནི་འབདཝ་ད་གཙོ་བོ་ར་བྱམས་མགོན་ངག་དབང་རྒྱལ་མཚན་ཏེ་ཁམས་ལས་མར་སྦེ་ཡར་བོད་ཁམས་ལས་སྦེ་ལོག་ང་བཅས་ར་ནཱ་ལྷོ་ཁ་ཐུག་ལུ་བྱོནམ་ད་ལུ་དེ་སྒང་ཁོ་ར་ཏེ་ཡར་སྡེ་དགེ་རྒྱལ་པོ་གི་དབུ་བླ་སྦེ་མཛད་དེ་སྦེ་བཞུགས་བཞུགསཔ་མས་པ། བྱམས་མགོན་ངག་དབང་རྒྱལ་མཚན། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་ཁར་ལུ་ཐོབ་རིགས་ཐོབ་ཚད་ཅིག་རྒྱུ་ནོར་ལོངས་སྤྱོད་དངོས་རྫས་ཀྱི་འབུལ་བ་མང་རབས་ཅིག་སྡེ་སྲིད་དགེ་འདུན་ཆོས་འཕེལ་ལུ་ཕུལ་ཡི་ཟེར་མས་པ། གཞན་འདི་ཁོ་ནཱ་འབྲུག་ལུ་ལྷོདཔ་ད། ཨིན་རུང་ཁོ་གིས་ཏེ་གཞུང་གི་ཕྱག་མཛོད་ཏེ་ཚར་གཅིག་ཨ་ནི་ཕུལ་ཏེ་སྦེ་ཕྱག་མཛོད་མ་བཏུབ་བཏུབ་སྦེ་བཀང་སྟེ་འབད་ས་ཅིག་རུང་དེ་གི་སྐབས་ལུ་ཏེ་དོ་རུང་ཁོ་གིས་བྱམས་མགོན་ངག་དབང་རྒྱལ་མཚན་ལུ་ངལ་མ་རངསམ་སྦེ་ཏེ་ཁོ་གཡུས་ཁ་ལུ་ཏེ་ཨམ་སྲུ་ཅིག་མནའམ་བཙུགས་ཏེ་སྦེ་དེ་སྦེ་འདུག་ཟེར་བའི་གི་འབྲེལ་བ་གི་གནས་ཀྱི་རྩོད་གཞི་གི་སྐོར་ལས་ཨ་ནི་སྦེ་ཏེ་རྩོད་གཞི་བཙུགས་ཏེ་སྦེ་ཏེ་མ་བདེན་མི་གི་བདེན་པ་བཟོ་བཟོ་གི་ལོ་རྒྱུས་ཨིན་པས་ལགས། ཏེ་ཨ་ནི་སྦེ་འབད་ཞིན་ན་ཁོ་མཐའ་བཤུད་བཏང་བཏང་མི་ལོ་རྒྱུས་མས། དོ་རུང་བྱམས་མགོན་ངག་དབང་རྒྱལ་མཚན་འདི། ཏེ་ཨ་ནི་ལས་བརྟེན་ཏེ་སྦེ་ཁོ་ར་རྐྱངམ་ཅིག་མ་ཚད་ཡུམ་དང་སྤུན་ཆ་འདི་ཚུ་ག་ར་ཏེ་དར་དཀར་ན་གི་ཁ་ཐུག་ལུ་མཐའ་བཤུད་དེ་སྦེ་བཏང་། རྒྱུ་ནོར་ལོངས་སྤྱོད་ཚུ་ཡང་ཏེ་ཐལ་བར་བརླག། དེ་ལས་གཡུས་ཁ་གི་ཏེ་གཟིམ་ཅུང་འདི་ཚུ་ཁྱིམ་འདི་ཚུ་མེ་སྤར་བཏང་སྟེ་ཨ་ནི་སྦེ་ལོ་རྒྱུས་འདུག་ལགས། ཨ་ནི་གི་སྐབས་དེ་ལུ་ ཏེ་དེ་སྒང་འབྲུག་གཞུང་ལུ་དབང་ཤུགས་ཡོད་མི་གི་གཙོ་བོ་འདི་སྡེ་སྲིད་ཁོ་ར་དང་ཏེ་སྤྲུལ་སྐུ་འབྲུག་སྒྲ་རྒྱ་མཚོ་ཏེ་རྗེ་དམ་ཆོས་པད་དཀར་གསུམ་ཨིན་ཏེ་འབད་ས་ཅི་རུང་དབང་ཤུགས་འདི་ཨ་ནི་ཁོང་གསུམ་ཡོད་དེ་འབད་ས་ཅི་རུང་སྤྲུལ་སྐུ་འབྲུག་སྒྲ་རྒྱ་མཚོ་ཏེ་ཧེ་མ་1694ལུ་རྒྱལ་སྲས་བསྟན་འཛིན་རབ་རྒྱས་ལུ་ཏེ་ངོ་ལོག་ཙམ་གྱིས་ཏེ་ཇོ་སྐོར་གྱི་གྲངས་སུ་ཏེ་ཨ་ནི་ཁར་ཚུད་སོཔ་ཨིན་པས་ལགས། ཨ་ནི་སྦེ་ཚུད་དེ་ཡོད་རུང་ཏེ་དེ་གི་ཤུལ་ལས་འབྲུག་སྒྲ་རྒྱ་མཚོ་གིས་རྒྱལ་སྲས་བསྟན་འཛིན་རབ་རྒྱས་ལུ་ཏེ་བཤགས་རྒྱ་ཕུལ་ཏེ་སྦེ་འབད་ཞིན་ན་ཏེ་སྡེ་པའི་གི་ཕྱོགས་གཏོགས་ལུ་ཏེ་མེད་ནི་དེ་གིས་སྡེ་པ་གིས་ཏེ་སྤྲུལ་སྐུ་འབྲུག་སྒྲ་རྒྱ་མཚོ་ལུ་གནོད་པ་བཀལ་ནི་གི་བྱ་སྤྱོད་འདི་ཚུ་ཏེ་མ་པ་ལས་ར་མཐོང་ཆོས་སུ་ཏེ་འགྱུར་བ་ད་ཨ་ནི་སྦེ་འགྱུར་ཏེ་སྦེ་ཡོདཔ་ལས་བརྟེན་ཏེ་སྦེ་ཨིན་པས་ཟེར། ཏེ་ང་བཅས་ར་མ་བཏུབ་འབད་བ་ཅིན་ལ་ལུ་ཅིག་ད་ལྟོ་ར་ཏེ་མཐོང་ཆོས་སུ་འགྱུར་བ་ཟེར་མི་འདི་ཨ་ནི་མས་པ། ལ་ལུ་ཅིག་ཚེ་ནི་མ་ནི་ཤུལ་མ་འཁོར་ནི། ལ་ལུ་ཚེ་མ་མཇུག་རང་ཤི་རནམ་ད་འཁོར་ནི། ལ་ལུ་ད་ལྟོ་ད་ལྟོ་སྦེ་ཏེ་ཨ་ནི་མཐོང་ཆོས་སུ་འགྱུར་བ་ལས་བརྟེན་ཏེ་སྦེ་ཏེ་སྤྲུལ་སྐུ་འབྲུག་སྒྲ་རྒྱ་མཚོ་དང་དཔོན་སློབ་དམ་ཆོས་ཀྱི་ཏེ་ཕྱོགས་སུ་ལུ་གཏོགས་མི་འདི་ཚུ་གིས་གསང་བའི་གི་གྲ་སྒྲིག་རྐྱབ་སྟེ་སྦེ་འབད་ཞིན་ན་1701ལུ་ཨིན་མས་ལགས། གནམ་ལོ་འབད་བ་ཅིན་ལྕགས་སྦྲུལ་ཟླཝ་གསུམ་པའི་གི་ཟླ་མཇུག་མཚམས་ཅིག་ཁར་སྡེ་སྲིད་དགེ་འདུན་ཆོས་འཕེལ་གུ་ཏེ་གསང་བ་གི་དམག་ཏེ་དུས་ཚོད་རང་ཏེ་ཨ་ནི་སྦེ་བཙུགས་བཏང་ཡི་ཟེར། ཏེ་གསང་བའི་གི་དམག་ཏེ་དུས་ཚོད་རང་ཨ་ནི་སྦེ་དམག་རྐྱབ་པ་ལུ་བཙུགས་བཏང་ནི་དེ་གིས་དམག་བཏང་ནི་དེ་གིས་སྡེ་སྲིད་དགེ་འདུན་ཆོས་འཕེལ་ཏེ་སྲོག་དང་ཁ་ཕྱེ་ཞིནམ་ལས་སྦེ་འབད་ཞིན་ན་ཏེ་སྐུ་ཕུང་ཡང་ཏེ་མ་ཆུ་ཟམ་པ་ལས་སྦེ་འབད་ཞིན་ན་ཆུ་ནང་ལུ་བཀོ་བཏངམ་དང་གཅིག་ཁར་སྡེ་སྲིད་དགེ་འདུན་ཆོས་འཕེལ་གྱི་སྐུ་ཚེ་གི་མཐའ་མ་ཏེ་དེ་ཅིག་གིས་སྦེ་མཇུག་བསྡུ་ད་ནུག་ཟེར་ཞུ་ནི། ཏེ་འབད་ར་མ་ཚུགས་པར་སྦེ་ཏེ་ལོག་ཤུལ་ལས་སྡེ་སྲིད་ཏེ་ལྔ་པ་འདི་སྡེ་སྲིད་དགེ་འདུན་ཆོས་འཕེལ་འདི་ཏེ་མཇུག་མཐའ་མཇུག་སོངམ་ད་ཁོ་ར་དེ་སྦེ་ར་སྙུང་གཞི་ཐེབས་ཏེ་སྦེ་མ་གཤགས་པས་པ་ལགས། ཏེ་འབད་ར་མ་ཚུགས་པར་སྦེ་ཏེ་ཁོ་ཡང་ཏེ་ལོག་མཇུག་མཐའ་མཇུག་སོངམ་ད་ཏེ་དམག་ནང་སྦེ་ར་ཁོ་ཏེ་སྐུ་སྲོག་ཨ་ནི་སྦེ་ཁ་བྲལ་བཏང་ད་པའི་ལོ་རྒྱུས་མས་ལགས། ཏེ་སྐུ་ཕུང་ཡང་ཏེ་མ་ཆུ་ཟམ་པ་ལས་སྦེ་འབད་ཞིན་ན་ཆུ་ནང་ལུ་བཀོ་བཏང་། ཏེ་སྡེ་སྲིད་དགེ་འདུན་ཆོས་འཕེལ་གྱི་སྐུ་ཚེ་མཐའ་མ་འདི་ཨ་ནི་སྦེ་ཏེ་མཇུག་བསྡུ་ཡི་ལོ་རྒྱུས་ཨིན་པས་ལགས། དགེ་འདུན་ཆོས་འཕེལ་གུ་དམག་ཏེ་གསང་བའི་གི་དམག་བཙུགས་ཏེ་སྦེ་ཏེ་དགེ་འདུན་ཆོས་འཕེལ་འདི་ཨ་ནི་སྦེ་བཀྲོངས་བཀྲོངསམ་ཨིན་པས་ཟེར་ཞུ་ནི། ད་སྡེ་སྲིད་བཀྲོངས་ཚར་བའི་གི་དུས་དང་གཅིག་ཁར་ལུ་དགེ་འདུན་གསོལ་ཐབ་སྦེ་ཏེ་དེ་སྒང་ཏེ་ཐིམ་ཕུག་བྱོན་རནམ་ཨིན་ཟེར་མས། དེ་སྒང་ལས་ཏེ་ཟླཝ་གསུམ་པ་དེ་ཅིག་ཡར་སོཔ་ཨིན་མས་ལགས། ཟླཝ་བཞི་པའི་ནང་ཏེ་ཚེས་གཅིག་ལུ་ནཱ་འཛུལ་དགོ་པ་ཏེ་སྨོ་ཤིག་ལགས། ཏེ་དགེ་འདུན་གསོལ་ཐབ་ཐིམ་ཕུག་ལུ་བྱོན་རནམ་ལས་བརྟེན་ཏེ་སྦེ་ཏེ་གསོལ་ཐབ་སེམས་རྟོགས་ཁ་རྫོང་ནང་ཕེབས་ཏེ་སྦེ་ཏེ་ཕྱི་རུ་ལས་ཏེ་སྤུངས་ཐང་ཁ་ལུ་ཏེ་སྡེ་སྲིད་བཀྲོངས་ད་པའི་གི་ཕྱོགས་ཏེ་ཁོངས་སུ་ལུ་གཏོགས་མི་ཕྱོགས་གཏོགསཔ་འདི་ཚུ་གིས་ཏེ་སྤྲུལ་སྐུ་འབྲུག་སྒྲ་རྒྱ་མཚོ་གི་ཕྱོགས་གཏོགསཔ་འདི་ཚུ་དང་གཅིག་ཁར་ལུ་བྱེལཝ་བཙུགས་ཏེ་སྦེ་མི་མང་རབས་ཅིག་ཏེ་དོ་རུང་ཏེ་སྲོག་དང་ཁ་ཕྱེ་སྟེ་སྦེ་བསད་བཏང་ད་ནུག་ཟེར། དེ་མ་ཚད་སྤྲུལ་སྐུ་འབྲུག་སྒྲ་རྒྱ་མཚོ་ཁོ་ར་ཡང་བྱོག་སྟེ་སྦེ་ཏེ་བྱོན་ས་ལུ་ཡང་རྟིང་བདའ་སྟེ་སྦེ་ཏེ་ཡར་ཕོབ་སྦྱིས་ཁ་ཤར་གྲོང་པའི་གི་སྣ་ཚ་ནང་ཧུད་ཧུད་ར་ཏེ་བདའ་སྟེ་སྦེ་ཏེ་བདའ་འགྱོ་སྟེ་སྦེ་ཨ་ནི་སྦེ་ཟུན་ཏེ་ཏེ་སྤྲུལ་སྐུ་འབྲུག་སྒྲ་རྒྱ་མཚོ་ཡང་ཏེ་སྤྱི་ལོ་འབད་བ་ཅིན་1701གནམ་ལོ་ལྕགས་སྦྲུལ་ཟླཝ་ལྔ་པའི་གི་ཚེས་19ལུ་ཏེ་ཁོ་ཡང་ཨ་ནི་སྦེ་བཀྲོངས་ད་ནུག་ཟེར་མས་ལགས། ཁོ་བཀྲོངས་སུ་ས་གོ་ཡར་ཕོབ་སྦྱིས་ཁ་ཤར་གྲོང་པའི་གི་སྣ་ཚ་ནང་ལྷོདཔ་ད་ཏེ་ཨ་ནི་ཁ་ལས་སྦེ་བཀྲོངས་བཀྲོངས་པའི་གི་ལོ་རྒྱུས་མས་ལགས། ཏེ་དུས་སྐབས་དེ་སྒང་ལུ་རྒྱལ་རབས་མཁན་པོ་དེ་ཚུ་གིས་ནང་ཟིང་དྭངས་པའི་གི་དུས་ཚོད་ཟེར་ངོས་འཛིན་འབདཝ་ཨིན་ཟེར་མས་ལགས། ཏེ་རྒྱལ་རབས་ནང་ལུ་ཏེ་ཨ་ནི་སྦེ་ལོ་རྒྱུས་འདྲོག་སི་སི་ཏེ་གཅིག་གིས་གཅིག་ལུ་གསང་བ་གི་དམག་བཙུགས། གཅིག་གིས་གཅིག་མར་ཕབ། གཅིག་གིས་གཅིག་ཏེ་སྐུ་ཚེ་སྐྱབས་བཀྲོངས་སྦེ་འབད་ནི་དེ་གིས་དུས་ཚོད་ཨ་ནི་ཁ་ལུ་ཏེ་1701ལུ་ཨིན་མས་ལགས། དུས་ཚོད་རྒྱལ་རབས་མཁན་པོ་དེ་ཚུ་གིས་ཏེ་རྒྱལ་རབས་མཁས་པ་དེ་ཚུ་གིས་ཏེ་ནང་ཟིང་དྭངས་པ་གི་དུས་ཚོད་ཟེར་ཏེ་ཆ་གནས་ཨ་ནི་སྦེ་བཞག་སྟེ་འདུག་ཟེར་མས་ལགས། དེ་ལས་རྗེ་དམ་ཆོས་པད་དཀར་དང་དགེ་འདུན་འདི་ཚུ་ཏེ་གསོལ་ཐབ་དང་གཅིག་ཁར་སྦེ་འབད་ཞིན་ན་ཐིམ་ཕུག་བཀྲ་ཤིས་ཆོས་རྫོང་ལུ་ཕེབས་ཚརཝ་ད་ལུ་དེ་སྒང་སྤུ་ན་ཁ་ལུ་བྱེལཝ་ལོང་སྟེ་སྦེ་ཡོད་ནི་དེ་གིས་ཏེ་གནས་ཚུལ་འདི་ཚུ་སེམས་ཅིག་དགེ་འདུན་ཞལ་གྲངས་ཏེ་གཅིག་བརྒྱ་དེ་ཅིག་འཁྱིད་དེ་སྦེ་འབད་ཞིན་ན་ལོག་སྟེ་ར་ཏེ་སྤུ་ན་ཁ་ལུ་བྱོན་ནུག་ཟེར་མས། ཏེ་སྤུ་ན་ཁ་ཕེབསཔ་ད་ལུ་རྫོང་གི་ཕྱི་ནང་ག་ཏེ་ལུ་ཡང་ཏེ་དེ་སྒང་ལས་མི་རོ་དང་ཁྲག་གིས་གང་སྟེ་སྦེ་ཡོདཔ་མ་ཚད་དོ་རུང་མི་མང་རབས་ཅིག་ཏེ་སྲོག་ལུ་ཐུག་ནི་གུ་ལྷོད་དེ་སྦེ་ཡོད་མི་འདི་ཚུ་གི་སྲོག་སྐྱབས་ཏེ་རྗེ་མཁན་དང་ཏེ་དགེ་འདུན་དམངས་ཀྱིས་སྦེ་དེ་སྦེ་མཛད་ཅི་ཟེར་ཨིན་མས་ལགས། ད་ཨ་ནི་ཁ་ལུ་ཏེ་བྱེལཝ་ཨ་ནི་ཚུ་ནང་ཏེ་འབྲུག་གི་རྗེ་མཁན་དང་དགེ་འདུན་དམངས་འདི་ཚུ་བྱོན་ཏེ་སྦེ་ཏེ་ཨ་ནི་སྦེ་སྲོག་སྐྱབས་མཛད་མཛདཔ་ཨིན་མས་ལགས། མི་སེར་གྱི་དཀའ་སྡུག་དང་སྐྱིད་སྡུག་ལུ་ཏེ་ཨ་ནི་སྦེ་བལྟ་སྟེ་སྦེ་མཛད་པར་བྱོན་བྱོནམ་ཨིན་ཟེར་ཨིན་མས་ལགས། དེ་སྒང་སྤྲུལ་སྐུ་འབྲུག་སྒྲ་རྒྱ་མཚོ་ བཀྲོངས་ཏེ་སྦེ་འབད་ཞིན་ན་བྱིའུ་ཞི་ཚུ་ཅིག་ཏེ་འགྱོ་སྟེ་ཡོད་ས་ཅིག་རུང་ཏེ་སྡེ་པ་བཀྲོངས་ད་པའི་གི་སྤུ་རུ་འདི་ཚུ་ཏེ་དེ་སྒང་དབང་འདུས་ཕོ་བྲང་ཏེ་གཙང་ཆུ་ནང་ལས་ཐོན་མི་འདི་ལུ་སྦེ་ཏེ་ཡར་ལས་མར་ད་ཅི་ཡར་ལས་ཞུ་ཡི་པ་སྨོ། སྤུ་ན་ཁ་གི་ནང་ལས་མར་ལུ་ཏེ་ཆུ་རྐྱལ་བཏང་བཏངམ་ཨིན་པས་ཟེར། ཏེ་སྡེ་སྲིད་ཁྲི་རབས་ལྔ་པ་གི་སྐུ་ཕུང་འདི་ཡར་སྤུ་ན་ཟམ་པ་ལས་མར་ཆུ་རྐྱལ་བཏང་ནུག་ཟེར། ཏེ་ལོག་སྟེ་མར་དབང་འདུས་ཕོ་བྲང་གཙང་ཆུ་ནང་ལས་སྦེ་ཐོན་མི་འདི་ལུ་ཏེ་རྗེ་དམ་ཆོས་པད་དཀར་དང་དགེ་འདུན་པ་བརྒྱ་སྐོར་ཆ་གཅིག་གིས་སྦེ་འབད་ཞིན་ན་ཏེ་སྤུར་སྦྱང་ཡང་མཛད་དེ་སྦེ་གནང་ཡི་ཟེར་ཨིན་མས་ལགས། དེ་ལས་སྡེ་སྲིད་ལྔ་པ་དགེ་འདུན་ཆོས་འཕེལ་གྱི་ཁྲི་ལོ་འདི་འབད་བ་ཅིན་ཏེ་སྡེ་སྲིད་ཀྱི་ཁྲི་ཐོག་ལུ་ལོ་ག་དེམ་ཅིག་བཞུགས་ཅི་ག་ཡི་གི་ལོ་རྒྱུས་མས་ལགས། ཨ་ནི་ཆོས་འབྱུང་དང་རྒྱལ་རབས་འདི་གི་ཡིག་ཆ་འདི་ཚུ་ནང་ལུ་1694དང་1699ཟེར། ཏེ་ཨ་ནི་སྦེ་དོ་རུང་1694དང་1700ཟེར་བཀོད་དེ་སྦེ་འདུག་ཟེར་ཞུ་ནི། ཧེ་མ་གི་རྒྱལ་རབས་ཚུ་ཨ་ནི་སྦེ་ཡོད་རུང་སྡེ་སྲིད་ཁྲི་རབས་ལྔ་པ་དགེ་འདུན་ཆོས་འཕེལ་གྱི་སྡེ་སྲིད་ཁྲི་ཐོག་ལུ་བྱོན་པའི་གི་ལོ་ཚིགས་འདི་1694ཟེར། གནམ་ལོ་ཤིང་ཁྱི་ཟླཝ་བཅུ་པའི་གི་ཟླ་མཇུག་ལུ་དང་ཁྲི་ཐོག་ལས་ཕབ་པའི་གི་ལོ་ཚིགས་འདི་ཁྲི་ཐོག་ལས་ཕབ་བཏང་མི་གི་ལོ་འདི་འབད་བ་ཅིན་སྤྱི་ལོ་1701ཟེར། གནམ་ལོ་ལྕགས་སྦྲུལ་ཟླཝ་གསུམ་པའི་གི་ཟླ་མཇུག་ལུ་ཟེར་ཨ་ནི་སྦེ་ཐོནམ་ད་ལུ་ཏེ་ཁྲི་ཐོག་ལུ་ངེས་གཏན་འདི་ཏེ་དུས་ཡུན་ལོ་ངོ་མ་འདི་ལོ་དྲུག་དང་ཟླཝ་ལྔ་དེ་ཅིག་ཏེ་ཨ་ནི་སྦེ་བཞུགས་གནང་གནངམ་ཨིན་པས། ཏེ་ཨ་ནི་སྦེ་བཞུགས་ནུག་ཟེར་དེ་སྦེ་བཀོད་གནང་ནུག་ཟེར་ཞུ་ནི། དེ་འབད་ནི་འདི་གིས་ཏེ་སྡེ་སྲིད་ཀྱི་ཁྲི་ལོ་རྩིས་ཐངས་འདི་1694དང་1701ཟེར་རྩིས་དགོ་པས་ཟེར་ཞུ་ནི་ལགས། ཧེ་མ་གི་སྡེ་སྲིད་ཀྱི་ཁྲི་རབས་ཀྱི་ལོ་ཚིགས་འདི་ཚུ་ནང་ཡར་དང་མར་དུམ་གྲ་ཨ་ནི་སྦེ་ཆ་ཤས་ནུག་ཟེར་ཞུ་ནི་ལགས། ངོ་མ་འདི་སྡེ་སྲིད་ཀྱི་ཁྲི་ལོ་འདི་ཏེ་1694ལས་1701ཟེར་ཨ་ནི་སྦེ་རྩིས་དགོཔ་འདི་སྦེ་དེ་ནང་ཞིབ་འཚོལ་འབད་དེ་སྦེ་བཀོད་བཞག་ནུག་ཟེར་ཞུ་ནི་ལགས། ད་རེས་ཀྱི་སྡེ་སྲིད་མཛད་རྣམ་དེབ་ཐེར་དཔྱོད་ལྡན་དགྱེས་པའི་གི་དོ་ཤལ་ནང་ལུ་ཨ་ནི་སྦེ་བཀོད་གནང་ནུག་ཟེར་ཞུ་ནི་ལགས། ད་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གི་རྒྱལ་ཚབ་བླམ་ཁྲི་པ་རིམ་པ་འདི་དང་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཏེ་མཛད་པའི་གི་ཤུལ་ལས་ད་ཅི་ཡར་ལས་ཞུ་ཡི་སྨོ། གཉིས་པ་འདི་རྒྱལ་སྲས་འཇམ་དཔལ་རྡོ་རྗེ་གི་སྲསམོ་མཚོ་སྐྱེས་རྡོ་རྗེ་ཏེ་དུས་ཡུན་ཐུང་ཀུ་ཅིག་མཛད་དེ་ཡོད་ས་ཅིག་རུང་ཧེ་མ་གི་རྒྱལ་རབས་ཚུ་ནང་ལུ་སྲས་མོ་མཚོ་སྐྱེས་རྡོ་རྗེ་འདི་རྒྱལ་ཚབ་བླ་མ་ཁྲི་པའི་གི་གྲངས་སུ་ཐོ་བཀོད་ཏེ་མ་པ་ལས་ར་མ་མཛད་པར་སྦེ་ཏེ་ཞབས་དྲུང་རྒྱལ་ཚབ་གཉིས་པ་འདི་རྒྱལ་སྲས་ཀུན་དགའ་རྒྱལ་མཚན་ལུ་ཏེ་དགུང་ལོ་14བཞེས་པའི་གི་1702ལུ་གནམ་ལོ་ཆུ་རྟ་ལོ་སྦེ་རྒྱལ་ཚབ་སྦེ་མངའ་གསོལ་ཞུ་མི་འདི་ལུ་རྩིས་གནང་ནུག་ཟེར་ཞུ་ནི་ལགས། ད་ཨ་ནི་ཚུ་ག་ར་ཧིང་སངས་ས་སྦེ་ཏེ་དེ་སྦེ་ཏེ་ཞུ་དོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་རའི་འབྲུག་གི་སྡེ་སྲིད་ཁྲི་རབས་འདི་ཚུ་གི་རྟོགས་བརྗོད་མཛད་པ་རྣམ་ཐར་འདི་ཚུ་ཏེ་ད་ལ་ལུ་ཡ་མཚན་ཆེ་ར་ཆེ། ལ་ལུ་འདྲོག་སི་སི་སྦེ། ལ་ལུ་ཏེ་འཁྲུལ་ལྷང་ལྷང་སྐྱོ་སི་སི་སྦེ་ཏེ་རྣམ་པ་སྣ་ཚོགས་སྦེ་ཏེ་འོང་ལགས། ད་ལྟོ་ནཱ་ལས་མར་སྡེ་སྲིད་ལྔ་པ་གུ་ཚུན་ཚོད་སྦེ་གི་ཞུ་མ་ཚུགས། ནཱ་ལས་མར་ཏེ་ལེ་ཤ་ཞུ་ནི་ཡོད། ཏེ་ད་རིས་ཐུན་ཚོད་ཀྱི་ནང་ན་སྡེ་སྲིད་ལྔ་པ་འདི་ཞུ་ཚར་ཡི་ལགས། ད་རིས་སྡེ་སྲིད་ལྔ་པ་འདི་ནང་ལུ་ཏེ་ཁ་ཙ་དང་ད་རིས་སྡེ་སྲིད་ལྔ་པ་གི་ལོ་རྒྱུས་ཞུ་ཡི་སྨོ་ལགས། ཏེ་ཨ་ནི་ཁར་ལུ་སྡེ་སྲིད་ལྔ་པ་དགེ་འདུན་ཆོས་འཕེལ་འདི་ཏེ་ཐུགས་ཡང་གཏུམ་དྲགས་གནམ་མེད་ས་མེད་ཏེ་དུང་ཧིང་ཡོད་མི་ཅིག་ཕྱག་ལཱ་མཛད་ནི་ལུ་ཏེ་བརྩོན་ཤུགས་ཡོད་མི་ཅིག་ཕྱི་འབད་རུང་ནང་འབད་རུང་ཏེ་དེ་སྦེ་དཔའ་ཞུམ་ནི་མེད་པར་མཛད་མི་ཅིག་ཨིན་མི་ཁར་ལུ་ཏེ་ཆགས་སྡང་ཕྱོགས་རིས་ལུ་གནམ་མེད་ས་མེད་གཏོགས་མི་གི་མཛད་བྱ་ཅིག་སྦེ་མཛད་མཛད་པའི་གི་ལོ་རྒྱུས་རྟོགས་བརྗོད་སྦེ་ཏེ་ནཱ་དེ་སྦེ་བཀོད་བཞག་ནུག། ཏེ་དེ་ཚུ་ག་ར་ཏེ་ཧེ་མ་གི་ཚུ་ནང་ཡང་དུམ་གྲ་དེ་སྦེ་ཚུད་དེ་འདུག། ཨིན་རུང་ད་རེས་ཏེ་ནཱ་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་མཛད་རྣམ་དེབ་ཐེར་དཔྱོད་ལྡན་དགྱེས་པའི་གི་དོ་ཤལ་ཟེར་དྲག་ཤོས་དྲུང་ཆེན་ཏེ་སངས་རྒྱས་རྡོ་རྗེ་གཤགས་མི་འདི་གིས་མཛད་མི་གི་སྤྱི་ལོ་2017ལུ་མཛད་མཛདཔ་ཨིན་མས་ལགས། ད་ཨ་ནི་ཁ་གི་འདི་ནང་ཏེ་ཧེ་མ་གི་འདི་ཚུ་ནང་ལུ་དུམ་གྲ་ལྷག་ཆད་ཏེ་ཤོར་སོང་མི་འདི་ཚུ་ཁ་བསྐང་སྟེ་ཏེ་ཧིང་སངས་ས་སྦེ་བཀོད་དེ་སྦེ་གནང་སྟེ་བཞག་ནུག་ཟེར་ཞུ་ནི་ལགས། ཏེ་ད་རིས་ཏེ་ད་ཨ་ནེམ་ཅིག་སྦེ་ཏེ་ཞུ་ཚར་ཡི་ལགས། ད་རིས་ལས་ད་འབྲུག་གི་སྡེ་སྲིད་ཁྲི་རབས་ལྔ་པ་གི་མཛད་པ་རྟོགས་བརྗོད་ཏེ་མཇུག་བསྡུ་ཞུ་ཚར་ཡི། ཏེ་ནངས་པ་ནཱ་ལས་མར་ལུ་ཏེ་འབྲུག་གི་སྡེ་སྲིད་ཁྲི་རབས་དྲུག་པ་གི་ལོ་རྒྱུས་རྟོགས་བརྗོད་མཛད་པ་འདི་ཚུ་ཞུཝ་ད་ཏེ་ལོག་མཇལ་གེ་ཟེར་ཞུ་དོ་ལགས། བཀའ་དྲིན་ཆེ།